བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་ཁ་འགྱུར་མེད་ཚེ་རིང་དབང་མོ་དེ་བཟུམ་སྦེ་འཕྲུལ་ཆས་ལག་ལེན་འཐབ་མི་དང་གཞན་མི་ལས་བྱེདཔ་ག་ར་གི་ཧོངས་ལས་རྒྱང་བསྒྲགས་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ནང་བདེ་མཆོག་གི་སྐུ་འདྲ་གཅིག་དང་སྟེང་ཕྱོགས་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་ནང་དཔལ་ལྡན་ལྷ་མོ་གི་འཁོར་20གི་སྐུ་འདྲ་བཙུགས་གནང་ཡི། སོ་ནམ་ལས་ཁུངས་དང་འཁྲིལཝ་ད་རྒྱ་གར་གྱི་ཆུམ་ཕྱིར་ཚོང་གི་ཚད་གཞི་རྫོགས་ཏེ་འབད་རུང་དུས་ཅི་འབྲུག་ལུ་ཆུམ་མ་ལང་པའི་དཀའ་ངལ་མི་ཐོན་ཟེར་ཨིན་མས། འབྲུག་པའི་ལུས་རྩལཔ་ཚུ་གིས་ཐའི་ལེནཌ་གྱི་རྒྱལ་སྤྱིའི་རྒྱུག་འགྲོ་འགྲན་བསྡུར་ནང་ལས་རྟགས་མ་ཚུ་ཐོབ་པའི་གི་ཤུལ་མ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་གྱི་དོན་ལུ་གསོ་རིམ་བཟུང་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་གི་དོན་ལུ་རྒྱུ་ཟངས་ལས་གྲུབ་པའི་བདེ་མཆོག་གི་སྐུ་འདྲ་གཅིག་དང་ལུ་ནག་ནང་རྒེད་འོག་སྟེང་ཕྱོགས་ལུ་ཡོད་པའི་དཔལ་ལྡན་ལྷ་མོའི་ལྷ་ཁང་གི་དོན་ལས་དཔལ་ལྡན་ལྷ་མོ་གི་འཁོར་20གི་སྐུ་འདྲ་ཚུ་གནང་ཡོདཔ་ཨིན་མས། ཏེ་བདེ་མཆོག་གི་སྐུ་འདྲ་དེ་དབང་འདུས་ཕོ་བྲང་རྫོང་གི་འདུ་ཁང་ནང་སྤྱི་ཟླ་འདི་གི་སྤྱི་ཚེས་3ལུ་ཕུལ་གནང་ཡོདཔ་ཨིན་མས། ཏེ་དེ་ལས་དཔལ་ལྡན་ལྷ་མོའི་འཁོར་གྱི་སྐུ་འདྲ་ཚུ་གཟའ་སྤེནམ་གི་ཚེ་ལུ་ནག་ནང་མི་སེར་ཚུ་གིས་ཞུ་ཞིནམ་ལས་དཔལ་ལྡན་ལྷ་མོ་གི་ལྷ་ཁང་ནང་ཕུལ་ཡོདཔ་ཨིན་མས། ཏེ་ལྷ་ཁང་དེ་སྤྱི་ལོ་2018ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་མི་དང་བསྟུན་བཞེངས་ཡོདཔ་ཨིན་མས། རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་གཟའ་པ་སངས་ཀྱི་ཚེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དོན་ཧིང་གི་སྨན་བཅོས་འབད་སའི་ལྟེ་བ་དེ་སྒོ་འབྱེད་འབད་ཡི། ཏེ་ལྟེ་བ་དེ་མི་དབང་འབྲུག་རྒྱལ་བཞི་པ་མཆོག་གིས་དངུལ་ཀྲམ་ས་ཡ་70དེ་ཅིག་རྒྱབ་སྐྱོར་གནང་སྟེ་སྒོ་ཕྱེ་ཡོདཔ་ཨིན་མས། ལྷན་ཁག་གིས་ལྟེ་བ་དེ་ཞབས་ཏོག་ལེ་ཤ་ཅིག་བཙུགས་ཏེ་དོན་ཧིང་བརྟག་དཔྱད་ལས་ཁུངས་ལུ་ཡར་སེང་འབད་ནི་གི་འཆར་གཞི་འདུག། ད་རེས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དོན་ཧིང་གི་སྨན་བཅོས་འབད་སའི་ལྟེ་བ་གཞི་བཙུགས་འབད་མི་དེ་གིས་ད་ལས་ཕར་དོན་ཧིང་དང་འབྲེལ་བའི་ནད་གཞི་ཚུ་ངོས་འཛིན་འབད་ནི་དང་དེ་གི་སྨན་བཅོས་འབད་ནིའི་དོན་ལུ་ཞབས་ཏོག་ཚུ་བྱིན་ནི་ཨིན་མས། དོན་ཧིང་གི་སྨན་བཅོས་ཚུ་ཡང་གཤག་བཅོས་སྦོམ་སྦེ་འབད་མ་དགོ་པར་འབད་ཚུགས་ནི་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དོན་ཧིང་གི་དྲུང་འཚོ་དང་འཁྲིལཝ་ད་ཞབས་ཏོག་ཚུ་ཡང་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་ལས་བཀག་ནི་དང་ནད་གཞི་ཐོབ་མི་ཚུ་ལུ་སྨན་བཅོས་ཚུ་འབད་འོང་ཟེར་བཤད་ཅི། Patients who have abnormal heartbeats, who require pacemaker. དོན་ཧིང་སྤར་མི་གི་གྱངས་ཁ་ཡར་མར་སྦེ་ཡོད་མི་ཚུ་ཡང་སྨན་བཅོས་ནང་ལུ་ར་འབད་ཚུགས། དེ་བཟུམ་སྦེ་མི་སྐྱེ་བའི་སྒང་ལས་ར་དོན་ཧིང་གུ་དོན་ཡོད་མི་དང་གཞན་མི་ནད་གཞི་ཚུ་གཤག་བཅོས་ཆུང་ཀུ་རེ་འབད་དེ་སྨན་བཅོས་འབད་ཚུགས། The valves can be replaced with minimal invasive surgery. ད་རུང་ཁོ་གིས་སླབ་མིའི་ནང་ད་ལྟོ་ཚུན་ཚོད་ལོ་རེའི་ནང་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དོན་ཧིང་དང་འབྲེལ་བའི་ནད་གཞི་ཡོད་མི་བརྒྱ་ཆ་90དེ་ཅིག་ཕྱིའི་རྒྱལ་ཁབ་ནང་ལས་ཕར་ཟད་འགྲོ་དངུལ་ཀྲམ་ཐེར་འབུམ་རེ་མ་ལངམ་ཅིག་བཏང་སྟེ་སྨན་བཅོས་འབད་བར་བཏང་དོ་ཟེར་བཤད་ཅི། དེ་དང་གཅིག་ཁར་གསོ་བའི་བློན་པོ་གིས་གསུངས་མིའི་ནང་ལྟེ་བ་དེ་ལས་ཁུངས་སྦེ་ཡར་སེང་འབད་བའི་ཤུལ་དོན་ཧིང་གི་གཤག་བཅོས་ག་ཅི་བཟུམ་འབད་དགོ་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ར་འབད་ཚུགས་ཟེར་ཨིན་མས། ཏེ་ད་རེས་ལྟེ་བ་དེ་ནང་དོན་ཧིང་གི་མཁས་མཆོག་གཅིག་དང་སྦྱོང་བརྡར་འབད་མི་སྨན་གཡོགཔ་10ཡོདཔ་ད་ད་རུང་ད་རེས་ཐའི་ལེནཌ་ལུ་དོན་ཧིང་གི་དྲུང་འཚོ་གཅིག་མཁས་མཆོག་གི་སྦྱོང་བརྡར་འབད་མི་དེ་ཡང་མགྱོགས་པ་ར་ལོག་ལྷོད་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་དེ་སྤྱི་ལོ་2021དང་ཕྱདཔ་ད་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་23ལྷགཔ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་200ལྷགཔ་ཅིག་འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་230དེ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་ཡང་དངུལ་རྩིས་ལྷན་ཁག་གིས་སྤྱི་ལོ་2022ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5མ་ལངམ་ཅིག་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོད་རུང་བརྒྱ་ཆ་5ལྷགཔ་ཅིག་ལུ་ཡར་སེང་སོང་སྟེ་འདུག། དཔལ་འབྱོར་གྱི་ལས་སྡེ་སྦོམ་ཚུ་གི་གྲས་ལས་ཞབས་ཏོག་ལས་སྡེ་ཚུ་ནང་ཚད་གཞི་ཡར་སེང་བརྒྱ་ཆ་6.6དང་དེ་གི་འོག་ལས་ར་བཟོ་གྲྭ་ལས་སྡེ་ནང་བརྒྱ་ཆ་5.6ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྤྱི་ཟླ་དགུ་པའི་ནང་ལྟ་བཤལཔ་འོང་ནི་འགོ་བཙུགས་པའི་ཤུལ་དེ་གི་ཞབས་ཏོག་ལས་སྡེ་ནང་ལུ་ཚད་གཞི་ཡར་སེང་འབད་ནི་ནང་ལྷན་ཐབས་བྱུང་ནུག། ཨིན་རུང་ལས་སྡེ་ཆུང་བ་ཚུ་ནང་ཚད་གཞི་ཡར་སེང་དེ་བརྒྱ་ཆ་ནེ་གེ་ཊིབ་1.15གིས་མར་ཕབ་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་དཔལ་འབྱོར་གྱི་བགོ་བཤའ་གི་ཐད་ཁར་མཐོ་ཤོས་ར་ཞབས་ཏོག་ལས་སྡེ་ནང་བརྒྱ་ཆ་50ལྷགཔ་ཅིག་འབད་མི་དེ་ཨིནམ་ད་དེ་གི་འོག་ལས་ར་བཟོ་གྲྭ་ལས་སྡེ་ནང་བརྒྱ་ཆ་30ལྷགཔ་ཅིག་ལྷན་ཐབས་འབད་མི་དེ་ཨིན་མས། དེ་དང་གཅིག་ཁར་ལས་སྡེ་ཆུང་བ་ཚུ་གིས་དཔལ་འབྱོར་གྱི་བགོ་བཤའ་ནང་བརྒྱ་ཆ་15དེ་ཅིག་ལས་བརྒལ་མེདཔ་ཨིན་མས། ད་རུང་ཅ་ཆས་དང་ཞབས་ཏོག་གི་ཕྱིར་ཚོང་འཐབ་མི་དེ་བརྒྱ་ཆ་ནེ་གེ་ཊིབ་8.1ཀླད་ཀོར་གྱིས་མར་ཕབ་སོང་ཡོདཔ་སྦེ་ཨིན་མས། ཨིན་རུང་ན་ཧིང་ཅ་ཆས་དང་ཞབས་ཏོག་ནང་འདྲེན་འབད་མི་གི་ཐད་ཁར་བརྒྱ་ཆ་17ལྷགཔ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་སྤྱི་ལོ་2022ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་མི་རེ་གི་འོང་འབབ་དངུལ་ཀྲམ་འབུམ་གསུམ་ལྷགཔ་ཅིག་ལུ་སྟོང་ཕྲག་30ལྷགཔ་ཅིག་ཡར་སེང་འགྱོ་ནི་ཨིནམ་སྦེ་ཚོད་རྩིས་བཏོན་ནུག། མི་རེ་གི་འོང་འབབ་འདི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་མི་རློབས་ཡོངས་བསྡོམས་ལུ་ཆ་བགོ་རྐྱབ་སྟེ་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ནད་ཡམས་ཀྱིས་སྦེ་ལོ་གསུམ་གྱི་རིང་བཟོ་སྐྲུན་གྱི་ལཱ་ཚུ་ཐོགས་ལུས་པའི་གི་ཤུལ་མ་ན་ཧིང་ལས་ལོག་ག་ཨིནམ་སྦེ་འགྱོ་ཡོདཔ་ཨིན། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་རྒྱལ་ཡོངས་ནང་འཁོད་ཐོན་སྐྱེད་རྩིས་ཁྲ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ནང་འཁོད་ཐོན་སྐྱེད་ཀྱི་བསགས་སྒྲུབ་མ་རྩ་འདི་བརྒྱ་ཆ་30མ་ལངམ་ཅིག་གིས་ཡར་སོང་ཡོདཔ་ཨིན་མས། ཏེ་རྩིས་ཁྲ་དང་འཁྲིལ་བ་ཅིན་བཟོ་སྐྲུན་ལས་སྡེ་ནང་གནས་སྟངས་ལེགས་ཤོམ་འགྱོ་ཡོདཔ་ཨིན་རུང་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་78ལྷགཔ་ཅིག་གིས་ཡར་སེང་སོང་ཡོདཔ་ལས་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་99གིས་ཡར་འཛེགས་ཏེ་ཡོདཔ་ཨིན་མས། ནང་འཁོད་ཐོན་སྐྱེད་ཀྱི་བསགས་སྒྲུབ་མ་རྩ་འདི་གཞེས་ཧིང་བརྒྱ་ཆ་21དེ་ཅིག་ཡོད་ས་ལས་ན་ཧིང་བརྒྱ་ཆ་30དེ་ཅིག་གུ་ཡར་སེང་སོང་ནུག། ཏེ་དེ་ཡང་སྒྲིང་ཁྱིམ་དང་བཟོ་གྲྭ་འཕྲུལ་ཁང་དེ་ལས་ཟམ་དང་ལམ་བཟུམ་མའི་གི་གཞི་རྟེན་མཁོ་ཆས་ཚུ་ནང་ལུ་མ་རྩ་བཏང་ནི་འདི་བརྒྱ་ཆ་10ལྷགཔ་ཅིག་གིས་ཡར་སེང་འགྱོ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབད་བ་ཅིན་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ལས་བརྒྱ་ཆ་55ལྷགཔ་ཅིག་གི་རྩིས་ཨིན་མི་ནང་འཁོད་ཐོན་སྐྱེད་ཀྱི་བསགས་སྒྲུབ་མ་རྩ་འདི་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་བསྡོམས་ཡར་འཕར་འགྱོ་ནི་ལུ་ལྷན་ཐབས་སྦོམ་སྦེ་འབད་ཡི་ཟེར་ཨིན་མས། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཐེར་འབུམ་དངུལ་ཀྲམ་228མ་ལངམ་ཅིག་ཨིན་མས། ད་རུང་སྙན་ཞུ་འདི་ནང་ནང་འཁོད་ཐོན་སྐྱེད་ཀྱི་བསགས་སྒྲུབ་མ་རྩ་ནང་ལས་ན་ཧིང་བཟོ་སྐྲུན་ལས་སྡེ་གིས་བརྒྱ་ཆ་10དེ་ཅིག་གིས་ཡར་འཕར་འབད་ཡོདཔ་ཨིན་མས། ཏེ་ན་ཧིང་བཟོ་སྐྲུན་ལས་སྡེ་ཚུ་ནང་དངུལ་ཀྲམ་ཐེར་འབུམ་50དེ་ཅིག་མ་རྩ་བཏང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལུ་བཟོ་སྐྲུན་གྱི་ལས་སྡེ་ནང་མ་རྩ་ཡར་སེང་འགྱོ་མི་འདི་ཡང་གཞུང་གིས་བཟོ་སྐྲུན་གྱི་ལས་འགུལ་ཚུ་ནང་ལུ་ཟད་འགྲོ་ཡར་སེང་འགྱོ་མི་དང་བཟོ་སྐྲུན་གྱི་ལས་སྡེ་ཚུ་ནང་ལུ་ནད་ཡམས་དང་འབྲེལ་བའི་གི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་ནི་འདི་གིས་ཨིནམ་སྦེ་བཀོད་དེ་འདུག། ཨིན་རུང་ཅ་ཆས་དང་ཞབས་ཏོག་ཚུ་ཕྱིར་ཚོང་འཐབ་ནི་འདི་མར་ཕབ་འགྱོ་ཡོད་པའི་ཁར་ཅ་ཆས་དང་ཞབས་ཏོག་ནང་འདྲེན་འདི་ལེ་ཤ་གིས་ར་ཡར་སེང་སོང་ཡོདཔ་ལས་རྒྱལ་ཁབ་ཀྱི་ཚོང་འབྲེལ་གྱི་རྩིས་ཆད་འདི་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་ལས་བརྒྱ་ཆ་མ་ལངམ་ཅིག་གིས་ཡར་སེང་སོང་ནུག། རྒྱལ་ཡོངས་ནང་འཁོད་ཐོན་སྐྱེད་ཀྱི་རྩིས་ཁྲ་དང་འཁྲིལཝ་ད་ན་ཧིང་ཚོང་འབྲེལ་གྱི་རྩིས་ཆད་དངུལ་ཀྲམ་ཐེར་འབུམ་80མ་ལངམ་ཅིག་ཐོན་ཡོདཔ་ཨིནམ་ད་གཞེས་ཧིང་འབད་བ་ཅིན་དངུལ་ཀྲམ་ཐེར་འབུམ་40མ་ལངམ་ཅིག་ར་ཨིན་མས། ཏེ་རྒྱལ་ཁབ་ཀྱིས་ན་ཧིང་ཅ་ཆས་དང་ཞབས་ཏོག་ནང་འདྲེན་གྱི་ཐད་ཁར་ཐེར་འབུམ་140དེ་ཅིག་གི་རྩིས་ནང་འདྲེན་འབད་དེ་སྦེ་འདུག། ཨིན་རུང་ཕྱིར་ཚོང་གི་ཐད་དུ་བལྟཝ་འདྲཝ་ཅིག་འབད་བ་ཅིན་ཐེར་འབུམ་60དེ་ཅིག་གི་རྩིས་རྐྱངམ་ཅིག་ཕྱིར་ཚོང་འབད་དེ་འདུག། དེ་འབདཝ་ལས་བརྟེན་ཚོང་འབྲེལ་གྱི་རྩིས་ཆད་འདི་ལེ་ཤ་གིས་ར་ཡར་སེང་སོང་ནུག། ཏེ་ཚོང་འབྲེལ་གྱི་རྩིས་ཆད་འདི་ནང་འཁོད་ཐོན་སྐྱེད་ཡོངས་འབོར་གྱི་ནང་ལུ་བལྟ་བ་ཅིན་བརྒྱ་ཆ་35དེ་ཅིག་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཤེས་རབ་རྡོ་རྗེ་གིས་གནས་ཚུལ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དངུལ་ཀྲམ་ཐེར་འབུམ་30ལྷགཔ་ཅིག་གནས་པའི་ཅ་ཆས་དང་ཞབས་ཏོག་ཚུ་ནང་འདྲེན་འབད་དེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་འབྲུག་གི་ཚོང་འབྲེལ་སྙན་ཞུ་དང་འཁྲིལ་བ་ཅིན་ཕྱིར་ཚོང་དང་ཕྱདཔ་ད་ནང་འདྲེན་འདི་ཚར་གསུམ་གྱིས་ཐེབས་འབད་དེ་ཡོདཔ་ཨིན་མས། ཏེ་དེ་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་10དེ་ཅིག་གནས་པའི་ཅ་ཆས་དང་ཞབས་ཏོག་ཚུ་ཕྱིར་ཚོང་འཐབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ཟླཝ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གནས་པའི་གློག་མེ་ཡང་ནང་འདྲེན་འབད་དེ་ཡོད་རུང་དངུལ་ཀྲམ་ཐེར་འབུམ་གསུམ་དེ་ཅིག་གནས་པའི་ཕེ་རོ་ཨེ་ལོཡསི་ཚུ་ཕྱིར་ཚོང་འཐབ་སྟེ་ཡོདཔ་ཨིན་མས། སྤྱི་ལོ་2022ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་80ལྷགཔ་ཅིག་ཐོན་མི་དང་བསྟུན་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་རྩིས་ཆད་འདི་དངུལ་ཀྲམ་ཐེར་འབུམ་22ཐོན་ནུག། ཏེ་དེ་གིས་སྦེ་འབྲུག་གི་ཕྱིར་ཚོང་དང་ནང་འདྲེན་གྱི་བར་ན་ཁྱད་པར་ཡོད་མི་འདི་འཕྲོ་མཐུད་དེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། ཏེ་ནང་འདྲེན་གྱི་ཐོ་དང་འཁྲིལཝ་ད་དུས་ཅི་ས་སྣུམ་ཌི་ཟེལ་གྱི་ནང་འདྲེན་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་སྦེ་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་དངུལ་ཀྲམ་ས་ཡ་850ལྷགཔ་ཅིག་གནས་པའི་ས་སྣུམ་པེ་ཊོལ་དང་དངུལ་ཀྲམ་ས་ཡ་750ལྷགཔ་ཅིག་གནས་པའི་ཆུམ་ཚུ་ཡང་ནང་འདྲེན་འབད་དེ་ཡོདཔ་ཨིན་མས། ད་རུང་དངུལ་ཀྲམ་ས་ཡ་650མ་ལངམ་ཅིག་གནས་པའི་འགྲུལ་འཕྲིན་དང་དངུལ་ཀྲམ་ས་ཡ་560གནས་པའི་མི་གི་སྨན་ཁབ་ཚུ་ནང་འདྲེན་འབད་ནུག། ཚོང་འབྲེལ་གྱི་ཐོ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་དངུལ་ཀྲམ་ཐེར་འབུམ་ལྔ་དེ་ཅིག་གནས་པའི་ལྕགས་ཀྱི་རིགས་ཚུ་ཕྱིར་ཚོང་འཐབ་སྟེ་ཡོདཔ་ཨིན་པས། ཏེ་ལྕགས་ཚུ་ཡང་བཟོ་གྲྭ་འཕྲུལ་ཁང་ནང་ལས་ཕར་ལག་ལེན་འཐབ་བཏུབ་མི་སྤྱིར་བཏང་ལྕགས་ཀྱི་རིགས་ཚུ་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་གནས་པའི་ས་གཏེར་ཚུ་ཕྱིར་ཚོང་འཐབ་ཡོདཔ་མ་ཚད་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་གནས་པའི་ཚོད་བསྲེ་ཚུ་ཡང་ཕྱིར་ཚོང་འཐབ་ནུག། ད་རུང་དངུལ་ཀྲམ་ས་ཡ་450ལྷགཔ་ཅིག་གནས་པའི་ཆང་དང་ཏམ་ཁུ་ཚུ་བརྩིས་ཏེ་གཞན་མི་བཟའ་འཐུང་གི་རིགས་ཚུ་ཡང་ཕྱིར་ཚོང་འཐབ་སྟེ་ཡོདཔ་ཨིན་མས། རྒྱ་གར་འདི་འབྲུག་རྒྱལ་ཁབ་ཀྱི་དོན་ལས་ཕྱིར་ཚོང་འཐབ་མི་གི་རྒྱལ་ཁབ་སྦོམ་ཤོས་ཅིག་ཨིནམ་ལས་བརྟེན་དངུལ་ཀྲམ་ཐེར་འབུམ་23ལྷགཔ་ཅིག་རྒྱ་གར་ལུ་བཏང་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་སིང་ག་པོར་ལུ་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་དང་རྒྱ་ནག་དང་ཧོང་ཀོང་ལུ་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ནང་འདྲེན་འཐབ་སྟེ་ཡོདཔ་ཨིན་མས། འབྲུག་གི་ཕྱིར་ཚོང་འདི་མང་ཤོས་ཅིག་ར་རྒྱ་གར་དང་བེང་ལ་དེཤ་ལུ་བཏང་སྟེ་ཡོདཔ་ཨིན་པས། ཏེ་དེ་ཡང་དངུལ་ཀྲམ་ཐེར་འབུམ་བདུན་ལྷགཔ་ཅིག་འདི་རྒྱ་གར་ལུ་དང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བེང་ལ་དེཤ་ལུ་བཏང་སྟེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་བཟང་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་ནད་ཡམས་ཀྱི་དུས་ཚོད་ཁར་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནུག་ཟེར་ཨིན་མས། ཏེ་ད་རུང་དངུལ་འབྲེལ་གྱི་རྒྱབ་སྐྱོར་ཡོད་མི་དང་རྒྱབ་སྐྱོར་མེད་མི་གི་བར་ན་ཁྱད་པར་ཆགས་ཏེ་འདུག་ཟེར་ཨིན་མས། འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་ཞིབ་འཇུག་གི་སྐབས་ལུ་སློབ་ཕྲུག་སྟོང་ཕྲག་བདུན་མ་ལམ་ཅིག་གིས་རྫོང་ཁ་དང་ཨིང་ལིཤ་གི་ཆོས་ཚན་ནང་ནད་ཡམས་ཀྱི་ཧེ་མ་དང་ཤུལ་ལས་ཀྱི་གྲུབ་འབྲས་ཚུ་ག་བསྡུར་འབད་ནུག། དེ་ཁར་སློབ་ཕྲུག་བརྒྱ་ཆ་16གིས་ཆོས་རིམ་གྱི་ཤེས་ཡོན་ཡོད་མི་ཕམ་ཅིག་ཡོདཔ་སྦེ་མཐོང་ཡོདཔ་ད་དེ་ཡང་སློབ་ཕྲུག་ལེ་ཤ་ཅིག་ལུ་ར་ཁྱིམ་ནང་ཤེས་ཡོན་གྱི་རྒྱབ་སྐྱོར་ཚུ་ཐོབ་ནི་ནང་ལཱ་ཁག་བཏང་བཏངམ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་སློབ་ཕྲུག་བརྒྱ་ཆ་42ལུ་ཁྱིམ་ནང་གློག་རིག་གི་མཐུན་རྐྱེན་ཚུ་ཡོདཔ་སྦེ་མཐོང་ཡོདཔ་མ་ཚད་རྒྱང་མཐོང་གི་ཁྱབ་ཚད་འདི་བརྒྱ་ཆ་89དང་འགྲུལ་འཕྲིན་ལག་ལེན་འཐབ་མི་ཡང་བརྒྱ་ཆ་98ཡོདཔ་སྦེ་མཐོང་ནུག། ད་རུང་ཞིབ་འཇུག་གི་སྐབས་ལུ་སློབ་ཕྲུག་བརྒྱ་ཆ་40འདི་ཞག་སློབ་གྲྭ་ནང་སྡོད་མི་གི་མཐུན་རྐྱེན་ཚུ་མེད་པར་སློབ་གྲྭ་ཚུ་ནང་ལས་ཕར་སྡོད་ཡོདཔ་སྦེ་མཐོང་ནུག། ཏེ་ཞིབ་འཇུག་འགོ་འདྲེན་འཐབ་མི་ཨེ་ཤི་ཡ་གོང་འཕེལ་དངུལ་ཁང་གི་དཔལ་འབྱོར་མཁས་མཆོག་དང་འཁྲིལཝ་ད་གཞུང་གིས་དེ་འཕྲོ་ལས་ར་སློབ་ཕྲུག་ཚུ་ལུ་ཞག་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ཐེབས་ཚུ་བཙུགས་མི་དེ་གིས་ཡོན་ཏན་ལྷབ་ནི་ནང་ཕན་ཐོགས་ཏེ་འདུག་ཟེར་བཤད་ཅི། What was unique to this COVID period ནད་ཡམས་ཀྱི་དུས་ཚོད་ཁར་ཁྱིམ་ནང་སྡོད་མི་སློབ་ཕྲུག་ཚུ་དང་ཕྱདཔ་ད་ཞག་སློབ་གྲྭ་ནང་སྡོད་མི་ཚུ་གིས་གྲུབ་འབྲས་སྦོམ་སྦེ་ར་སྟོན་ཚུགས་ནུག། དེ་ཡང་མི་སེར་གྱིས་ར་ཁྱིམ་ནང་དཔེ་ཆ་ལྷབ་མི་གི་རྒྱབ་སྐྱོར་དང་མཐུན་རྐྱེན་ཚུ་མེད་མི་ལུ་ཧེང་སྐལ་ར་ཐོ་ཕོག་ཕོགཔ་བཟུམ་ཅིག་འདུག། ཏེ་ནད་ཡམས་ཀྱི་གནས་སྟངས་ནང་སློབ་གྲྭ་ཆེ་བ་ཚུ་གིས་སློབ་སྟོན་གྱི་ལས་རིམ་ཚུ་ལེགས་ཤོམ་སྦེ་འབད་ཚུགས་ཏེ་སྦེ་འདུག། Of the secondary school education system were able to step up and provide a protected learning environment to even more students. ད་རུང་ཁོ་གིས་སླབ་མི་ནང་ཁོ་གི་ཁ་ཐུག་ལས་ཞིབ་འཇུག་འདི་ཡང་ནད་ཡམས་ཀྱི་དུས་ཚོད་ཁར་ཤེས་ཡོན་གྱི་ལམ་ལུགས་ཧ་གོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི་ཟེར་ཨིན་མས། If you look at other countries where the COVID-19 གཞན་མི་རྒྱལ་ཁབ་ཚུ་ནང་ལུ་བལྟ་བ་ཅིན་ནད་ཡམས་ཀྱི་དུས་ཚོད་ཁར་སློབ་གྲྭ་ཚུ་སྒོ་བསྡམས་བཞག་མི་འདི་གིས་རྒྱབ་སྐྱོར་ཡོད་མི་དང་མེད་མི་གི་སློབ་ཕྲུག་ཚུ་གི་བར་ན་ཁྱད་པར་འདི་ཧེང་སྐལ་ར་ཡར་སེང་སོང་སྟེ་སྦེ་འདུག། ཨིན་རུང་འབྲུག་ལུ་འབད་བ་ཅིན་གནས་སྟངས་འདི་དེ་བཟུམ་མ་ཐོན་པས། We find that that's actually not the case in Bhutan. ཨིན་རུང་ཞིབ་འཇུག་དང་འཁྲིལཝ་ད་ནད་ཡམས་ཀྱི་གནས་སྟངས་ནང་སློབ་གྲྭ་ཚུ་སྒོ་བསྡམས་བཞག་མི་དེ་གིས་དམིགས་བསལ་གྱིས་ར་ཨ་ལུ་ཆུང་ཀུ་ཚུ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ལུ་ཡོངས་འབྲེལ་བརྒྱུད་དེ་སློབ་སྟོན་ཚུ་འབད་ནི་ནང་གྲ་སྒྲིག་དེ་ཅིག་ར་མ་ཚུད་པར་ཡོད་མི་ལུ་བརྟེན་ཏེ་ཨིནམ་མ་ཚད་རྒྱལ་ཁབ་ནང་སློབ་གྲྭ་ཚུ་ཡང་དུས་ཡུན་རིངམོ་སྦེ་ར་སྒོ་བསྡམས་བཞག་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་དྲུག་གི་རིང་འབྲུག་ལུ་ཆུམ་རང་མགོ་རང་འདྲོངས་ཀྱི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2018ལུ་རྒྱལ་ཁབ་ནང་ཆུམ་རང་མགོ་རང་འདྲོངས་ཀྱི་ཚད་གཞི་དེ་བརྒྱ་ཆ་47འབད་ས་ལས་སྤྱི་ལོ་2022དང་23ལུ་ཚད་གཞི་དེ་བརྒྱ་ཆ་25.5ལུ་མར་ཕབ་སོང་ནུག། ད་སོ་ནམ་ལས་ཁུངས་ཀྱིས་བཀོད་མི་ནང་འདས་པའི་ཚད་གཞི་མར་ཕབ་འགྱོ་མི་དང་རྒྱ་གར་གྱི་ཧོངས་ལས་ཆུམ་ཕྱིར་ཚོང་དེ་མེ་ཊིག་ཊོན་སྟོང་ཕྲག་79ལུ་ཚད་གཞི་བཟོ་སྟེ་འབད་རུང་རྒྱལ་ཁབ་ནང་ཆུམ་ཐོབ་མ་ཚུགས་པའི་དཀའ་ངལ་མི་ཐོན་ཟེར་ཨིན་མས། རྒྱལ་ཁབ་ནང་ཆུམ་རང་མགོ་རང་འདྲོངས་ཀྱི་ཚད་གཞི་ཡར་མར་འགྱོ་མི་དེ་སྟབས་མ་བདེཝ་ལེ་ཤ་ལུ་བརྟེན་ཏེ་བྱུང་དོ་ཡོདཔ་ཨིན་པས། དེ་ཡང་ཕྱི་ཁ་ལས་ནང་འདྲེན་འབད་མི་གི་ཚད་གཞི་དང་རྒྱལ་ཁབ་ནང་འཁོད་ལུ་ཐོན་མི་རྒྱལ་ཁབ་ནང་ཆུམ་ག་དེམ་ཅིག་སྤྱོད་དོ་ཡོདཔ་ཨིན་ན་དེ་ལུ་བརྟེན་ཏེ་ཨིན་པས། ན་ཧིང་རྒྱལ་ཁབ་ནང་ཆུམ་ཊོན་སྟོང་ཕྲག་90མ་ལངམ་ཅིག་ནང་འདྲེན་འཐབ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལས་ཆུམ་ཊོན་སྟོང་ཕྲག་30དེ་ཅིག་གི་རྩིས་ཐོན་ནུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཆུམ་གྱི་ཐོན་ཤུགས་མར་ཕབ་འགྱོ་མི་ཅིག་འབྲུག་མི་ཚུ་གིས་བྱ་ལཱ་འབད་ནི་ནང་དང་དོད་བསྐྱེད་མི་དེ་མར་ཕབ་འགྱོཝ་མས་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལོ་ལྟར་བཞིན་དུ་ཆུ་ཞིང་བཟའ་སྤྱོད་འབད་མི་དེ་ཨེ་ཀར་100ལས་བཅད་དེ་མར་ཕབ་འགྱོཝ་མས་ཟེར་བཤད་ཅི། མི་སེར་ཁོ་ར་གིས་ཐག་བཅད་དགོཔ་གི་ནང་ལུ་རང་ལས་འབདཝ་ལས་ཏེ་ཆུམ་དང་ཕྱདཔ་ད་ལུ་ཏེ་གཞན་དང་གཞན་ཚོད་བསྲེ་ཤིང་འབྲས་འདི་ཚུ་ཨ་ཙི་ཅིག་འོང་འབབ་ཆེ་བས་ལགས། ཏེ་ཁོང་འདི་ཚུ་ཏེ་འོང་འབབ་ཆེ་མི་གི་ལས་སྣ་འདི་ཚུ་ལག་ལེན་འཐབ་སྟེ་ཆུམ་གྱི་ནང་ལུ་ཨིན་པ་ཅིན་ཨ་ཙི་ཅིག་འོང་འབབ་གནམ་མེད་ས་མེད་ར་མ་ཐོབ་པ་ལས་བརྟེན་ཏེ་གིས་སྦེ་སྤྲོ་བ་དེ་སྦེ་ཉམས་འགྱོ་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་རྒྱལ་ཁབ་ནང་ཆུམ་རང་མགོ་རང་འདྲོངས་འདི་བརྒྱ་ཆ་ལས་100འགྲུབ་མ་ཚུགས་རུང་ལྷན་ཁག་གི་ཧོངས་ལས་བརྒྱ་ཆ་30དང་35དེ་ཅིག་འགྲུབ་ཚུགསཔ་འབད་ནི་གི་དོན་ལུ་རྩ་འགེངས་དོ་ཟེར་ཨིན་པས། རྒྱལ་ཁབ་ནང་བཟའ་སྤྱོད་འབད་བཏུབ་པའི་ས་ཆ་ཨེ་ཀར་སྟོང་ཕྲག་གཉིས་ལྷགཔ་ཅིག་ཡོད་ས་ལས་ཆུ་ཞིང་འདི་བརྒྱ་ཆ་3མ་ལངམ་ཅིག་ལས་བརྒལ་བཟའ་སྤྱོད་འབད་མི་བཏུབ་དོ་ཡོདཔ་ཨིན་པས། ད་རུང་རྡོ་ཆེན་གྱི་བྱ་ལཱ་འབད་ནི་གི་དོན་ལུ་ཟད་འགྲོ་སྦོམ་གཏང་དགོ་པའི་ཁར་དུས་ཚོད་ལེ་ཤ་སྦེ་འགོར་དོ་ཡོདཔ་ལས་རྒྱལ་ཁབ་ནང་ཆུམ་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་ནི་ནང་ལཱ་ཁག་འདུག་ཟེར་ཨིན་པས། ང་བཅས་ར་གི་རང་མགོ་རང་འདྲོངས་གུ་ལུ་རྩིས་ཕབ་པ་ཅིན་ང་བཅས་ར་ཧ་ལམ་25 to 30% ཏེ་བརྒྱ་ཆ་25་དང་30་གི་ནང་འཁོད་ནང་ལུ་རང་མགོ་རང་འདྲོངས་སྦེ་ཡོད་ཟེར་ཞུ་ནི། ཨ་ནི་བརྒྱ་ཆ་30་དང་25་གི་བར་ན་ཡོད་མི་འདི་གིས་ཧ་ལམ་ཏེ་ག་དེམ་ཅིག་སྦེ་འབད་རུང་ཕྱི་རྒྱལ་ཁབ་ཀྱི་ནང་ལས་ནང་འདྲེན་འབད་མ་བཅུག་པར་བཞག་དཔ་འདྲཝ་ཅིག་འབད་བ་ཅིན་ཟླཝ་གཉིས་གསུམ་དེ་ཅིག་ལང་པའི་གི་རྩིས་ཨིན་ཟེར་ཞུ་ནི། ལྷན་ཁག་གིས་བཀོད་མི་ནང་མི་ཚུ་བྱ་ལཱ་འབད་དགོཔ་སྦེ་ཨུ་ཚུགས་བཀོད་མ་ཚུགས་རུང་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་གནམ་སོས་ཀའི་བྱ་ལཱ་འབད་ནི་དང་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་གཞུང་གི་བློན་པོ་བགྲེསཔ་གཉིས་ཀྱིས་ཁག་འབག་གི་ལཱ་འདི་ཕྲང་ཕྲང་ས་ར་ཁག་འབག་གཅིག་ལུ་བྱིན་ནི་ནང་དབང་ཚད་ལོག་སྤྱོད་འབད་ཡོད་པའི་ཉེས་འཛུགས་བཀལ་མི་གི་གནད་དོན་འདི་ཞིབ་དཔྱད་འབད་བའི་སྒང་ར་འདུག། ཏེ་ཡིག་ཚང་འདི་ནང་རྩོད་གཞི་འདི་བདུན་ཕྲག་གཅིག་དེ་ཅིག་གི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ལས་ལྷོད་ནུག། ད་རེས་རྩོད་གཞི་འདི་ཞིབ་དཔྱད་འབད་བའི་སྒང་ཡོདཔ་ལས་ཡིག་ཚང་འདི་གིས་གཞན་མི་ཁ་གསལ་ཚུ་ག་ནི་ཡང་སླབ་མ་བཏུབ་པར་ཡོདཔ་ཨིན། ཏེ་འདི་དང་གཅིག་ཁར་མི་སེར་དམངས་གཙོའི་ཚོགས་པ་དང་འཁྲིལཝ་ད་ཧེ་མའི་བློན་པོ་གཉིས་ཀྱིས་དབང་ཚད་ལོག་སྤྱོད་འབད་དེ་མེདཔ་མ་ཚད་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་ལས་འགལ་བ་མེདཔ་ཨིན་མས། ཉེས་འཛུགས་ཕོག་མི་བློན་པོ་བགྲེསཔ་གཉིས་འདི་ཡང་ཞབས་ཏོག་བློན་པོ་རྡོ་རྗེ་ཆོས་སྒྲོན་དང་དངུལ་རྩིས་བློན་པོ་རྣམ་རྒྱལ་རྡོ་རྗེ་ཨིན་མས། ཏེ་ཁོང་གཉིས་ཀྱིས་འབྲུག་རྒྱང་བསྒྲགས་ལུ་སླབ་མི་ནང་སྤྱི་ལོ་2015ལུ་ཁག་འབག་གཅིག་གིས་ཀྲོང་གསར་རྫོང་ཁག་ནང་འཁོར་ལམ་རྒྱ་སྐྱེད་འབད་ནི་གི་ལཱ་ཚུ་འགོ་འདྲེན་འཐབ་པའི་སྒང་འདུག་ཟེར་ཨིན་མས། ད་རུང་ཁོང་གཉིས་དང་འཁྲིལཝ་ད་ཁག་འབག་གི་གནས་ཡུན་འདི་ལོ་གཅིག་གི་རིང་འབད་རུང་ཟླཝ་ལྔ་དེ་ཅིག་གི་རྒྱབ་ལས་ས་གནས་རྫོང་ཁག་ལུམ་ལུ་ས་གོ་རྩུབ་དྲགས་སྦེ་ཡོདཔ་ལས་ལམ་རྒྱ་སྐྱེད་འབད་ནི་ནང་ལཱ་ཁག་བཏང་ནུག་ཟེར་བཤད་ཅི། དེའི་སྒང་ལམ་རྒྱ་སྐྱེད་ཀྱི་ལཱ་ཚུ་བརྒྱ་ཆ་30་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ས་གོ་འདི་གནམ་མེད་ས་མེད་དཀའ་ངལ་ཆེ་དྲགས་བྱུང་ས་འདི་ག་ཏེ་སྨོ་ཟེར་བ་ཅིན་ཨ་ནི་རྫོང་ཁག་ལུམ་ཟེར་མི་ཅིག་ཡོད་ལགས། ཏེ་ཨ་ནཱ་ལུ་ཡོདཔ་ཅིག་ཀི་ལོ་མི་ཊར་ཕྱེད་ཀ་དེ་ཅིག་ལགས། 500 meters ལགས། མི་ཊར་500་དེ་ཅིག་གནམ་མེད་ས་མེད་ཀྱི་ས་གོ་རོང་དོག་དྲགས་ལགས། གནམ་མེད་ས་མེད་རི་དོག་དྲགས་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་རྒྱ་སྐྱེད་འབདཝ་ད་ལུ་ཏེ་འདི་ནང་ལུ་ཆརཔ་གི་དུས་ཚོད་རྐྱབ། ཆརཔ་གི་དུས་ཚོད་སྦེ། ཏེ་འདི་རྒྱ་སྐྱེད་འབདཝ་ད་ལུ་ཏེ་ཨ་ཙི་ཙི་སྦོམ་ཅིག་རྐྱབ་སྦེ་འབད་གེ་ཟེར་ཏེ་མར་ལམ་མི་འོག་ལུ་རོགས་མང་སྡེ་ཆུ་གློག་མེ་ལས་འགུལ་གྱི་རོགས་ཁྱིམ་འདི་ཚུ་ཡོད། དེ་ལས་འདི་ནང་ལས་ཏེ་གཞུང་ལམ་ཅིག་འབདཝ་འབད་ནི་འདི་གིས་ཏེ་མི་སེར་འདི་ཚུ་ཡར་དང་མར་འགྲོ་འགྲུལ་འབདཝ་མི་གི་སྲོག་གི་ཉེན་ཁ། ཏེ་ཨ་ནི་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། ཨ་ནི་འདི་ཏེ་ང་བཅས་ཀྱི་མཁོ་སྒྲུབ་ཀྱི་2019གི་ནང་ཧིང་སངས་ས་སྦེ་ཚུད་དེ་ཡོད། ཨ་ནི་རྒྱལ་ཡོངས་ཀྱི་ཚོགས་ཆེན་ནང་ལུ་ཏེ་ང་བཅས་ཐད་ཀར་དུ་ལག་ལེན་འཐབ་ཆོགཔ་སྦེ། ཏེ་ཨ་ནི་དང་འཁྲིལ་ཏེ་སྦེ་ར་ཏེ་ཞབས་ཏོག་ལྷན་ཁག་ནང་ལས་ཏེ་མར་ལས་ཏེ་ཁོང་གིས་གྲོས་འདེབས་ཕུལ། ཏེ་དེ་ལས་ཨ་ནི་གུ་སྦེ་ང་བཅས་ཀྱིས་ཐག་བཅད་ཅི་ཟེར་ཞུ་ནི། ཏེ་མི་ཚེ་སྲོག་ལུ་ཉེན་ཁ་འདུག། དེ་ལས་ཏེ་ཕར་ད་གློག་མེ་ལས་འགུལ་མང་སྡེ་ཆུ་གློག་མེ་ལས་འགུལ་ལུ་ཏེ་གྱོང་གུན་སྦོམ་ཕོག་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཐུགས་ཐག་ལྷན་ཁག་གཉིས་ཀྱི་མཉམ་འབྲེལ་གྱི་ཐོག་ལུ་སྦེ་ཐུགས་ཐག་དེ་སྦེ་བཅད་ཅི་ཟེར་ཞུ་ནི། ཏེ་ཁོང་གཉིས་དང་འཁྲིལཝ་ད་རྫོང་ཁག་ལུམ་གྱི་ལམ་འདི་ཉེན་ཁ་ཅན་ཅིག་སྦེ་སྡོད་ཡོདཔ་ལས་གཞུང་དང་ཁག་འབག་གི་བར་ན་མོས་མཐུན་གྱི་སྒོ་ལས་ལཱ་འདི་ཆ་མེད་བཏང་ཡི་ཟེར་ཨིན་མས། ད་རུང་ཁོང་གཉིས་ཀྱིས་བཀོད་མི་ནང་ཁག་འབག་འདི་ལུ་རྫོང་ཁག་ལུམ་གྱི་ལཱ་གི་ཚབ་ལུ་དབང་འདུས་ཕོ་བྲང་ནོར་བུ་སྡིངས་ལས་དུང་མདོ་ཉན་ཚ་ཚུན་ཀི་ལོ་མི་ཊར་3་དེ་ཅིག་འབད་མི་ལམ་རྒྱ་སྐྱེད་འབད་ནི་གི་ལཱ་འདི་བྱིན་ཏེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་གནད་དོན་འདི་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་ལས་འགལ་ནུག་ཟེར་ཨིན་མས། དེ་ཡང་སྙན་ཞུ་དང་འཁྲིལཝ་ད་ཞབས་ཏོག་བློན་པོ་གིས་གྲོས་ཆོད་ཕུལ་མི་དང་བསྟུན་དངུལ་རྩིས་ལྷན་ཁག་གིས་ལམ་རྒྱ་སྐྱེད་ཀྱི་ལཱ་འདི་ཕྲང་ཕྲང་ས་ར་ཁག་འབག་འདི་ལུ་བྱིན་ནུག་ཟེར་ཨིན་མས། དེ་དང་གཅིག་ཁར་བློན་པོ་བགྲེསཔ་གཉིས་ཀྱིས་སླབ་མི་ནང་ཁག་འབག་འདི་གིས་ཀྲོང་གསར་ལུ་ཁག་འབག་གི་ལཱ་ནང་མ་ཚུད་མི་ལཱ་ཐེབས་འབད་དགོཔ་ཐོན་ཡོད་རུང་གནད་དོན་འདི་རྩོད་ཞིབ་ཀྱི་སྙན་ཞུ་ནང་མ་བཀོད་པས་ཟེར་བཤད་ཅི། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་འབྲེལ་བ་འཐབ་སྟེ་ཡོད་རུང་ཁོང་གི་ཁ་ཐུག་ལས་ག་ནི་ཡང་སླབ་མ་བཏུབ་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞི་གཡོག་སྔོན་འགྲོའི་ཆོས་རྒྱུགས་འདི་མོང་སྒར་ལུ་སྦེ་འགོ་འདྲེན་འཐབ་མི་དང་བསྟུན་རྒྱལ་ཁབ་ཀྱི་ཤར་ཕྱོགས་ཁ་ཐུག་ལུ་སྡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ཆོས་རྒྱུགས་བཀལ་བར་ལཱ་ཁག་སྦེ་ཐིམ་ཕུག་ལུ་འགྱོ་མ་དགོ་པར་སྟབས་བདེ་དོ་ཡོདཔ་ཨིན་མས། ཏེ་ཨིན་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ཤར་ཕྱོགས་ཁ་ཐུག་ལུ་ཡིག་ཆ་ཚུ་བདེན་དཔྱད་འབད་སའི་ལྟེ་བ་ཅིག་ཡང་སྒོ་ཕྱེ་བཅུག་པ་ཅིན་ཟེར་ཞུ་བ་འབདཝ་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཞི་གཡོག་ཆོས་རྒྱུགས་ཀྱི་དོན་ལུ་ཡིག་ཆ་ཚུ་བདེན་དཔྱད་འབད་བར་ཐིམ་ཕུག་ལུ་འགྱོ་དགོཔ་ཨིན་མས། མཐོ་རིམ་ཤེས་ཚད་མཐར་འཁྱོལ་མི་190་དེ་ཅིག་གིས་ཞི་གཡོག་སྔོན་འགྲོའི་ཆོས་རྒྱུགས་དེ་མོང་སྒར་ལུ་སྦེ་བཀལ་ཡོདཔ་ད་དེ་ནང་ལས་ཁོང་120་གིས་མཐར་འཁྱོལ་ཡོདཔ་ཨིན་མས། ཏེ་ད་རིས་ཤར་ཕྱོགས་ཁ་ཐུག་ལས་ཐིམ་ཕུག་ལུ་ཡིག་ཆ་ཚུ་དོན་གཅོད་འབད་བར་འོང་མི་མཐོ་རིམ་ཤེས་ཚད་མཐར་འཁྱོལ་མི་ལ་ལུ་ཅིག་གིས་སླབ་མི་ནང་ཐིམ་ཕུག་ལུ་འོང་ནི་འདི་ཟད་འགྲོ་སྤྱི་འོག་ལས་ལཱ་ཁག་བཏང་མས་ཟེར་བཤད་ཅི། ད་རིས་ང་P3འགྱོ་སྦེ་ནཱ་ལུ་RCSGི་ཌོ་ཀུ་མེནཊ་ཝེ་རི་ཕའི་འབད་འོང་ཡི་ཟེར་ཞུ་ནི་ལགས། ཏེ་ང་ར་ཨིན་པ་ཅིན་བཀྲ་ཤིས་སྒང་ཏེ་ང་ཕར་ལས་འོངམ་ད་ལུ་དཀའ་ངལ་ག་ཅི་བྱུང་ཟེར་བ་ཅིན་དང་པ་ལུ་ག་རི་མ་ཐོབ་པའི་དཀའ་ངལ་འདུག་ལགས། ག་རི་ཐོབ་སྟེ་འབད་རུང་ད་རིས་སྐབས་ཅིག་འདི་སེང་གོར་དང་རྣམ་གླིང་གི་སྦུག་ནང་ལུ་road wideningགི་སྦེ་དཀའ་ངལ་གནམ་མེད་ས་མེད་བྱུང་མས་ཟེར་ཞུ་ནི་ལགས། དེ་ནང་དུ་ནི་ལས་ད་རིས་སྐབས་ཅིག་འདི་གནམ་བྱཱར་འབད་ནི་འདི་གིས་གནམ་མེད་ས་མེད་དཀའ་ངལ་བྱུང་མས་ཟེར་ཞུ་ནི། དེ་མ་ཚད་ནཱ་ལྷོད་དེ་འབད་རུང་ནཱ་ལུ་སྡོད་སའི་ཁྱིམ་ཅིག་མེད་པར་རེ་ནཱ་སྡོད་དགོ་པས་ཟེར་ཞུ་ནི། དེ་འབདཝ་ལས་ང་གིས་འབད་བ་ཅིན་ང་བཅས་RCSBranchགཅིག་འདི་ཤར་ཕྱོགས་ལུ་དགོ་པས་ཟེར་ཞུ་ནི་ལགས། ཁོང་ལ་ལུ་ཅིག་གིས་ཡིག་ཆ་དོན་གཅོད་འབད་ནིའི་བྱ་རིམ་ཚུ་འཇམ་ཏོང་ཏོ་བཟོ་དགོཔ་འདུག་ཟེར་བཤད་ཅི། ཁོང་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡིག་ཆ་འདི་ཚུ་ཡོངས་འབྲེལ་ནང་སྦེ་ལེན་ནི་འགོ་བཙུགས་དགོཔ་སྦེ་ཞུ་བ་འབད་ནུག། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འབད་བ་ཅིན་ད་རེས་ཤར་ཕྱོགས་ཁ་ཐུག་ལུ་ཡིག་ཆ་དོན་གཅོད་འབད་ནིའི་ལྟེ་བ་བཙུགས་ནི་གི་ལཱ་འགོ་མེད་ཟེར་ཨིན་མས། ལྷན་ཚོགས་ཀྱིས་བཀོད་མི་ནང་ཆོས་རྒྱུགས་ཀྱི་དབྱེ་ཁག་རེ་རེ་གི་དོན་ལས་ཡིག་ཆ་དོན་གཅོད་འབད་མི་འགོ་དཔོན་སྡེ་ཚན་རེ་དགོཔ་ལས་མཐོ་རིམ་ཤེས་ཚད་མཐར་འཁྱོལ་མི་100ལྷགཔ་ཅིག་གི་དོན་ལས་ཤར་ཕྱོགས་ཁ་ཐུག་ལུ་འགྱོ་ནི་འདི་ཟད་འགྲོ་ལྕི་བས་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལྷན་ཚོགས་ཀྱིས་ཤར་ཕྱོགས་ཁ་ཐུག་ལུ་སྔོན་འགྲོའི་ཆོས་རྒྱུགས་འགོ་འདྲེན་འཐབ་ཚུགས་མི་འདི་ཡང་ཆོས་རྒྱུགས་ཀྱི་དོ་དམ་དག་པ་ཅིག་ལས་བརྒལ་མ་དགོ་ནི་དེ་གིས་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་སླབ་མི་ནང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་གྲ་སྒྲིག་འབད་ནིའི་དུས་ཚོད་ལངམ་སྦེ་བྱིན་ཐབས་ལུ་ཞི་གཡོག་ཆོས་རྒྱུགས་ཀྱི་ལས་རིམ་དང་ཡིག་ཆ་དོན་གཅོད་འབད་ནིའི་ཚེས་གྲངས་ཚུ་ག་ར་སྤྱི་ཟླ་དྲུག་པའི་ནང་ལས་གསལ་བསྒྲགས་འབད་ཡི་ཟེར་ཨིན་མས། ཏེ་ཞི་གཡོག་ཆོས་རྒྱུགས་ཀྱི་དོན་ལས་ཡིག་ཆ་དོན་གཅོད་འབད་ནི་འདི་ཧེ་མའི་བདུན་ཕྲག་ལས་འགོ་བཙུགས་ཏེ་ད་རིས་མཇུག་བསྡུ་ཡོདཔ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་2000ལྷགཔ་ཅིག་གིས་སྤྱི་ཟླ་10པའི་ནང་འགོ་འདྲེན་འཐབ་ནི་ཨིན་མི་ཞི་གཡོག་ཆོས་རྒྱུགས་འདི་བཀལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་མི་སྤྱི་ལོ་2023ལོའི་རྒྱལ་སྤྱིའི་རྒྱུག་འགྲོ་འགྲན་བསྡུར་ནང་ལས་འབྲུག་གི་ཧོངས་ལས་ལུས་རྩལཔ་བཞི་གིས་གྲལ་ཁར་གཏོགས་ནུག། ཏེ་དེ་ཡང་ད་རེས་ཀྱི་ཟླཝ་ནང་རྒྱ་ནག་གི་ཁྲོམ་ཚོགས་ཧང་ཟའུ་ལུ་འགོ་འདྲེན་འཐབ་ནི་སྦེ་ཡོད་མི་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་དོན་ལུ་གྲ་སྒྲིག་བཟུམ་ཅིག་ཨིན་མས། ཏེ་འགྲན་བསྡུར་འདི་ནང་ལས་འབྲུག་པའི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གཅིག་ཡང་ཐོབ་ནུག། ཏེ་ད་རེས་འབྲུག་པའི་རྒྱུག་འགྲོ་གི་ལུས་རྩལཔ་ཚུ་གིས་ཨེ་ཤི་ཡ་གི་རྩེད་རིགས་འགྲན་བསྡུར་གྱི་དོན་ལས་གསོ་རིམ་བཟུམ་སྦེ་བསྒང་ཡོདཔ་ད་ཏེ་འདི་ནང་ལུས་རྩལཔ་གསུམ་གྱིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་ལས་ཀུན་ལེགས་ཚེ་རིང་གིས་ལྗིད་ཚད་ཀེ་ཇི་66གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ད་ཡེ་ཤེས་དངོས་གྲུབ་ཀྱིས་ལྗིད་ཚད་ཀེ་ཇི་55གི་དབྱེ་ཁག་ནང་ལི་གི་རྟགས་མ་ཐོབ་ནུག། ཨིན་རུང་ལྗིད་ཚད་ཀེ་ཇི་60གི་དབྱེ་ཁག་ནང་ངག་དབང་རྣམ་རྒྱལ་གྱིས་ཕི་ལི་པིནས་ཀྱི་ལུས་རྩལཔ་ཅིག་ལས་ཕམ་སོཔ་ཨིན་མས། དེ་ལས་རྟ་མགྲིན་དབང་ཕྱུག་གིས་ལྗིད་ཚད་ཀེ་ཇི་73གི་དབྱེ་ཁག་ནང་རྩེད་འགྲན་ཁག་བཞི་འབད་ས་ལས་རྩེད་འགྲན་ཁག་གཉིས་རྒྱལ་ཁ་ཐོབ་ཡོད་རུང་རྟགས་མ་འདི་ཐོབ་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་ཡང་ཇ་པཱན་ལས་ཨིན་མི་སློབ་སྟོན་པ་ཡུ་ཀི་ཧྥུ་ཀུའི་གིས་འགོ་ཁྲིད་འབད་དེ་ཡོདཔ་ཨིན་མས། This tournament is, we got a good results. ད་རེས་ཀྱི་འགྲན་བསྡུར་ནང་ལུ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ཅི། དེ་བཟུམ་སྦེ་འགྲན་བསྡུར་དེ་གི་དོན་ལས་སྦྱོང་བརྡར་ལེ་ཤ་ཅིག་འབད་ཡོདཔ་མ་ཚད་སྦྱོང་བརྡར་འབད་བར་རྒྱ་གར་ལུ་ཡང་འགྱོ་ཡི། Judo techniques also, and we went to the India. འགྲན་བསྡུར་འདི་ནང་འབྲུག་རྒྱལ་ཁབ་རྩིས་ཏེ་ཨེ་ཤི་ཡ་གི་ལུང་ཕྱོགས་ནང་ལས་རྒྱལ་ཁབ་12ཀྱིས་དོ་འགྲན་འབད་ནུག། ནེ་ཤ་ནཱལ་འདི་ང་གི་ཨ་ནི་སེ་ཀེནཌ་ཊའིམ་ཨིན་ལགས། ཨ་ནི་འབདཝ་ད་མེ་ཌལ་འདི་གནམ་མེད་ས་མེད་ཁག་ཆེཝ་འདི་མིན་འདུག་ལགས། དེ་འབདཝ་ད་ཨ་ནི་གི་ཕན་ཐོགས་ག་ཅི་འདུག་ཟེར་བ་ཅིན་མིང་གཏམ་ཨ་ཤ་ཚུ་འབད་བ་ལགས། ད་དཔེ་འབད་བ་ཅིན་ང་བཅས་ཀཱན་ཊི་རི་པི་རི་ཛེནཊ་འབད་རུང་ཊོར་ན་མེནཊ་རྐྱབ་ད་ང་བཅས་ར་རྒྱལ་ཁ་ཐོབ་རུང་མིང་གཏམ་ཆུང་ཀུ་ཅིག་ཐོབ་པས་ལགས། ང་བཅས་པཱརޓ་ནར་ཚུ་མི་ཐོབ་པས་ལགས། ང་བཅས་ར་མི་ཨ་ཙི་ཉུང་སུ་ཅིག་འབད་དེ་བྷུ་ཊཱན་ཇུ་ཌོ་ཨེ་སོ་སི་ཨེ་ཤཱན་སླབ་ད་མི་ལེ་ཤ་མི་པོ་པུ་ལེ་ཤཱན་ཨ་ཙི་ཆུང་ཀུ་འབདཝ་ད་ང་བཅས་ཀྱི་པཱརޓ་ནར་ཊེ་ནིང་ལེགས་ཤོམ་སྦེ་ཐོབ་པས་ལགས། ད་རུང་ཁོ་གིས་སླབ་མི་ནང་སྦྱོང་བརྡར་འབད་བའི་སྐབས་ཆ་རོགས་མེད་མི་དེ་གིས་སྦྱོང་བརྡར་ལེགས་ཤོམ་སྦེ་འབད་མི་ཚུགས་དོ་ཡོདཔ་ལས་ཁོང་རའི་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཕོར་ཇུ་ཌོ་འདི་ལའིཀ་ཨ་ཙི་ཀོམ་པི་ཊི་ཤཱན་ལེ་ཝེལ་ཧའི་ར་ཡོད་ལགས། ག་ཅི་སླབ་ཅིན་ཨེ་ཤི་ཡ་གི་ཨེ་ཤི་ཡ་འདི་ལའིཀ་ཨོ་ལིམ་པིག་གི་ཨོ་ལིམ་པི་ཡན་མངམ་ར་ཨེ་ཤི་ཡ་ནང་ཡོད་ལགས། ལའིཀ་ཀོ་རི་ཡན་ཇ་པཱན་དེ་ལས་ཨ་ཙི་ཨུཛ་བེ་ཀི་སི་ཐན་ཆ་ཁྱབ་ཨ་ནི་ཆ་ཁྱབ་མངམ་ར་ཁོང་ཆ་ཁྱབ་ཨོ་ལིམ་པི་ཡན་མངམ་ཡོད་ནི་གིས་ཨ་ཙི་ཅིག་ལའིཀ་རྒྱལ་ནི་འདི་ལཱ་ཁག་བཏང་ནི་འོང་ལགས། ལའིཀ་ཊོབ་10ཨེམ་ཅིག་ནང་འདི་ལྷོད་ཚུགས་ནི་གི་ཊའི་འབད་ནི་ལགས། ལུས་རྩལཔ་ཚུ་གིས་གཟའ་ཟླཝ་དང་ཕུརཔ་གི་དྲོ་པ་རྐྱངམ་ཅིག་མ་གཏོགས་གཞན་མི་དུས་ཚོད་ཁར་ཉིནམ་རེ་ནང་དུས་ཡུན་ཆུ་ཚོད་4དེ་རེ་སྦྱོང་བརྡར་འབད་དོ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ནང་ཇིམ་རྐྱབ་ནི་དང་རྒྱུག་ནི་དེ་ལས་ཇུ་ཌོ་གི་རིག་རྩལ་དང་ཐབས་ལམ་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་ད་གཅིག་ཁར་ལུ་ལས་རིམ་གསན་མི་དང་གཟིགས་མི་ག་ར་ལུ་བཀའ་དྲིན་ཆེ།